ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་ཧོར་གྱི་བློན་པོ་ཏེ་ཏི་ཁ་བློན་ཆུང་འདི་གིས་གླུ་ཅིག་བཏང་ཡི་ཟེར་བཞག་ཡི་སྨོ་ལགས། ལྷ་སྲིན་དགྲ་ལྷ་རྩེ་རྒྱལ་འདི་ལུ། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། ལྷ་ཡར་མཁྱེན་གནམ་ཐེལ་དཀར་པོ་མཁྱེན། བར་མཁྱེན་བར་ཐེལ་ཁྲ་བོ་མཁྱེན། མར་མཁྱེན་ས་ཐེལ་ནག་པོ་མཁྱེན། ང་ཡང་ཐེལ་མོ་སྤུན་དགུ་མཁྱེན། མགར་ཡི་ནག་མོ་རྐང་གཅིག་མཁྱེན། མཁྱེན་ཟེར་ཨ་བུ་ཁ་འཛིན་མཛོད་ཟེར། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་གྱི་ཡུལ་དེ་ལས་ཏེ་མུན་པ་ལ་འཛོམས་ཟེར་མི་འདི་ཁར་ཨིན་ཟེར། ཏེ་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་གུར་དཀར་རྒྱལ་པོའི་གི་བློན་པོ་ལུ་ཏེ་མིང་བཏོན་ཏེ་འབོ་བ་ཅིན་ཏེ་ཏི་ཁ་བློན་ཆུང་ཟེར་མི་འདི་ཏེ་ང་ཨིན་ཟེར་སླབ་མས། ང་མི་མི་འགྱུར་ཕ་ཆེན་གྱི་བུ་རྒྱུད་ཨིན་ཟེར། ཕ་བཟང་མི་གི་དེ་ལས་ཏེ་བུ་རྒྱུད་ཅིག་ར་ཨིན་ཟེར། དེ་བཟུམ་སྦེ་སྐད་མི་འགྱུར་བ་གཡུ་འབྲུག་སྔོན་པོ་གི་ངར་སྐད་བཟུམ་སྦེ་གི་ཡོད་པའི་གི་མི་ཅིག་ཨིན་ཟེར་མས། ད་དུས་ད་རེས་ཀྱི་དུས་ཚོད་འདི་ནང་ལུ་ད་སྤང་ཏེ་སེ་ཤོ་སྤང་ཟེར་སླབ་མས། ཏེ་སྤང་སེ་ཤོ་སྤང་སྤང་ཧོ་ཅིམ་ཅིག་འདི་ནང་ལུ་དེ་ལས་ཏེ་མེ་ཤོར་བའི་གི་སྐབས་ལུ་དེ་ལས་ཏེ་ཤཝ་ཕོ་མོ་འདི་ཚུ་དེ་ལས་ཏེ་ཐང་ཆད་དེ་གི་སྦེ་འགྱོ་དགོ་པའི་གི་གདོང་ཁར་ཤར་དོ་བཟུམ་ཅིག་ཨིན་པས་ཟེར་སླབ་མས། དེ་སྦེ་འོང་ཟེར་ཅི་རུང་ར་སྐྱེ་བ་སྔ་མའི་གི་ཏེ་ལས་ར་ཨིན་པས་ཟེར་མས། རང་རང་སོ་སོ་གི་སྐྱེ་བ་སྔ་མའི་གི་ཏེ་ལས་ར་ཨིན་པས་ཟེར་སླབ་མས། ད་ཨིན་ཟེར་ཅི་རུང་ར་ད་སྤང་ལུ་མེ་ཤོར་ཏེ་གི་སྦེ་ཏེ་ཤཝ་འདི་འགྱོ་རུང་ཟེར་ཅི་རུང་ར་སྤྱིར་བཏང་གི་རྐངམ་ཆུང་ཀུ་གི་མི་འདི་ཚུ་གིས་ཤཝ་འདི་བདའ་གེ་མནོ་རུང་རྩ་དང་སྤུ་ལས་ར་བདའ་མི་ཟུན་ཟེར་སླབ་མས། ད་ཨ་ནི་བཟུམ་སྦེ་ད་རེས་ཧོར་གུར་དཀར་རྒྱལ་པོའི་གི་བློན་ཆུང་ང་ཡང་ད་འགྱོ་དགོ་འདི་ཚུ་རོགས་ཀྱི་ལག་པར་ཤོར་ཏེ་གི་སྦེ་ད་འབད་ཟེར་ཅི་རུང་ར་ང་འགྱོ་དགོ་མི་འཚོལ་དགོ་མི་ཨིན་ཟེར་སླབ་མས། ཁྱོད་བཟུམ་མའི་གི་ཕོ་གསརཔ་ཟེར་སྦེ་ཨ་ལུ་ཁྱོད་བཟུམ་དང་གཅིག་ཁར་ལུ་ཁྱོད་བཟུམ་མའི་གི་མི་གིས་ཐུབ་མི་གི་མི་ཅིག་འདི་ང་མེན་སྨ་རེ་ཟེར་སླབ་མས། ད་གཞན་དེ་བཞིན་ཧེ་མ་ང་བཀའ་བློན་ཏི་ཁ་བློན་ཆུང་འདི་གིས་དེ་ལས་ཏེ་ང་རང་གི་སེམས་ལུ་འགྱོད་པ་མེད་པའི་གི་ལཱ་ཅིག་འབད་དགོ་ཟེར་མནོ་སྟེ་གི་སྦེ་ཧོར་དང་གླིང་འདི་དེ་ལས་ཏེ་ཧེ་མ་དམག་འཐབ་ནི་གི་ཨ་ནི་བཟུམ་སྦེ་སྐབས་ལུ་ད་ང་གིས་གླིང་དཀར་སྟོད་ཀྱི་འདི་ལུ་མནོ་བསམ་བཏང་སྟེ་གི་སྦེ་ཕན་པ་ཅིག་ཡོད་པ་ཅིན་ཟེར་མནོ་བསམ་བཏང་སྟེ་གི་སྦེ་དཔོན་གུར་དཀར་རྒྱལཔོ་འདི་ལུ་དེ་ལས་ཏེ་གཏམ་དང་ལོ་རྒྱུས་འདི་ཚུ་དེ་ལས་ལེགས་ཤོམ་སྦེ་དེ་ལས་ཞུ་ཡི་ཟེར། གླིང་ལུ་དགྲ་བྱམས་ཆེན་མ་བཟུང་གེ་ཟེར། སེང་ལྕམ་འདི་ཧོར་ལུ་མ་ལེན་གེ་ཟེར། རྒྱ་ཚ་ཞལ་དཀར་འདི་མ་བཀྲོངས་གེ་ཟེར། ད་དེ་ལས་ཏེ་རྫོང་གཞིས་འདི་ཚུ་དེ་ལས་ཏེ་མ་བསྡད་གེ་ཟེར། ཨ་ནི་སྦེ་ག་དེ་སྦེ་སླབ་ཟེར་ཅི་རུང་ར་ད་མཐའ་མ་ཏེ་དེ་ཚུ་ཅིག་འགྱོ་མ་བཏུབ་པར་ག་ར་ཨ་ནི་བཟུམ་སྦེ་འགྱོ་དགོཔ་ཐོན་སོ་ཡི་ཟེར། ད་ཨིན་རུང་ར་ཏེ་ད་དེ་ཚུ་ཐལ་དགོཔ་ཐལ་བཞག་དགོཔ་བཞག་ག་ར་འབད་སོ་ཨིན་པས། ཏེ་འགྱོད་པ་མེད་འགྱོད་པ་སྐྱེ་དགོཔ་མིན་འདུག་ཟེར་སླབ་མས། ཏེ་དུས་ཚོད་ཨ་ནི་གི་སྐབས་ལུ་ང་ཚ་ཁ་མ་ཚུད་པར་སྦེ་འདྲོག་སྟེ་གི་སྦེ་གླིང་ལས་ཟུར་སྡོད་དེ་མེན་ཟེར། ད་ཨིན་རུང་ཏེ་དེ་ལས་ཕན་པ་ཅིག་ཡོད་པ་ཅིན་ཟེར་ཏེ་མནོ་བསམ་དེ་སྦེ་བཏང་བཏངམ་ཨིན་ཟེར། ད་དེ་སྦེ་འབད་རུང་མནོ་དོ་བཟུམ་སྦེ་ཏེ་ལཱ་འགོ་འདི་འགྱོ་མ་བཏུབ། དེ་འབད་ནི་འདི་གིས་ད་ཉིནམ་ད་རིས་ཀྱི་ཉིནམ་འདི་ལུ་ཁྱེད་གླིང་འདི་ཚུ་གིས་དེ་ལས་ཏེ་མཚམས་ཚོད་མེད་པར་སྦེ་གནམ་མེད་ས་མེད་གླིང་གི་དཔའ་བརྟུལ་ཁྱེད་ཆ་ཁྱབ་ཅིག་འོ་ཅིག་ཚབ་སྦེ་ད་ཨ་ནི་སྦེ་འོངམ་ཨིན་མས་ཟེར་སླབ་མས། ང་བཅས་ཧོར་གྱི་ཏེ་བ་དུར་ཤན་པ་འདི་ཚུ་ཏེ་ཚར་གཅིག་བ་ཚར་གཅིག་མར་ཉམས་མ་ཚུགས་མ་ཚུགས་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་མས། ཏེ་ཁྱེད་ལུ་མཚམས་ཚོད་མིན་འདུག་ཟེར་སླབ་མས། ཏེ་ཁྱེད་ལུ་མཚམས་ཚོད་མེན། གཅིག་གི་སྲོག་འདི་ལྕགས་ལས་གྲུབ་གྲུབ་དང་གཅིག་གི་སྲོག་འདི་མར་ལས་གྲུབ་གྲུབ་ཨིན་ག་ཡང་མེན་ཟེར། ད་དེ་བ་འདི་ཤི་བ་ཅིན་ཁྱོད་ར་ཤི་བ་ཅིན་སྦེ་འགྱོད་པ་འོང་སྨ་རེ་ཟེར་མས། ང་འདི་ཤི་རུང་མི་རྒས་ཤོས་རྒས་ཏེ་གི་སྦེ་ཤི་རན་མི་གི་གདོང་ཁ་ཁར་ལྷོད་པའི་ཨིན་ཟེར། ཁྱོད་ར་བཟུམ་ཅིག་འབད་བ་ཅིན་དང་པ་ལོ་ཆུང་ཀུ་ཨིན་པས། གཉིས་པ་ཟེརཝ་ད་ལུ་ཁྱོད་གླིང་དཀར་སྟོད་ཀྱི་གཅེས་ཕྲུག་ཅིག་ཁྱོད་ཨིན་པས་ཟེར། ད་ཨ་ནི་བཟུམ་སྦེ་ཏེ་ཁོ་གིས་གོ་བརྡ་ཅིག་སྤྲོདཔ་ཨིན་པས། དེ་ལས་འདི་ར་མ་ཚད་ང་གིས་ཟུར་སྡོདཔ་འདི་གིས་ཟུར་སྡོདཔ་ད་ལུ་ཁྱེད་ཀྱིས་མཚམས་ཚོད་མེད་པར་སྦེ་ད་ཨ་ནི་སྦེ་ཨེབ་འོང་མས་ཟེར། ཏེ་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད། གྲབས་ཤེས་མི་ལ་བ་ཤི་ཟེར་མི་ཅིག་སླབ་ནི་ཡོད་སྨ་རེ་ཟེར། ད་རང་བཙན་ས་ཐོན་ཏེ་གི་སྦེ་རང་བདེ་ས་ཐོན་ཏེ་གི་སྦེ་རང་དབང་ཚད་ཡོད་པའི་གི་སྐབས་ལུ་རང་བཙན་ནི་འདི་གིས་བཙན་མི་གི་བཙན་ཚད་འདི་མ་ཟིནམ་བཟུམ་ཅིག་འབད་བ་ཅིན་ལྟ་མ་རང་གི་དབང་ཐང་རྫོགས་ཏེ་གི་སྦེ་མར་བུད་ནི་གི་ཉེན་ཁ་ཡོད་ཟེར། ད་ལྟོ་རང་དབང་ཚད་ཡོད་པའི་གི་སྐབས་ལུ་ང་གནམ་མེད་ས་མེད་དབང་ཚད་ཡོད། ང་གནམ་མེད་ས་མེད་བཙན་དྲགས་ཨིན་ཟེར་ཨ་ནི་སྦེ་སྡོད་པ་ཅིན་བཙན་མི་གི་བཙན་ཚད་མ་ཤེས། དབང་ཚད་ཡོད་པའི་གི་དབང་ཚད་བཟུང་ཐངས་མ་ཤེས་པ་ཅིན་ལྟ་མ་ མར་ལུ་ལྕགས་ཐེམ་བུད་ནི་གི་ཉེན་ཁ་ཡོད་སྨ་རེ་ཟེར་ཨ་ནི་སྦེ་སླབ་ཨིན་པས། ད་ཧོར་ད་རིས་ཉིནམ་ད་རིས་ཧོར་གྱི་ལྷ་ཐེ་རོང་འདི་ཚུ་གིས་ད་ངེ་གི་གཞུ་ཡར་ཕྱོགས་ཏེ་ད་མར་ཕྱོགས་ཏེ་གཞུ་ཐོན་ནི་ལུ་ཏེ་རྒྱབ་དང་དཔུང་གཉེན་མཛོད་ཟེར། དགྲ་ཡི་བླ་སྲོག་ལེན་པའི་གི་ཆ་རོགས་འབད་དགོཔ་ར་མཛོད། ལེན་རོགས་མཛོད་ཟེར་ཞིནམ་ད་ཨ་ནི་གླུ་འདི་མཇུག་རྫོགསཔ་དང་གཅིག་ཁར་ལུ་སྦེ་ཁོ་གི་མདའ་དེ་ལས་ཏེ་སྡེབ་ཆེན་ཁྲག་འཐུང་ཟེར་མི་འདི་བཏང་བྱིནམ་ད་ལུ་མདའ་འདི་གིས་ཁོ་གིས་ཕྲང་ཕྲང་ས་ར་ཏེ་ལྷ་སྲས་དགྲ་ལྷ་རྩེ་རྒྱལ་གྱི་ཞལ་ཏ་གཡསཔ་འདི་གི་ཟུར་ཁ་ལུ་ཕོག་ཅི་ཟེར་མས། ཨིན་རུང་ར་ཏེ་གོ་ཁྲབ་འདི་ཚུ་གནམ་མེད་ས་མེད་བཙན་དྲགས་ཡོད། དེ་ལས་ཏེ་མཚོན་ཐུབ་འདི་ཚུ་སྒྲིང་སྒྲིང་ཡོད་ནི་འདི་གིས་གནོད་མ་ཚུགས་མ་གཏོགས་ཅིག་ལུ་མདའ་དང་པོ་འདི་རྐྱབ་ད་ལུ་ཞལ་ཏ་གཡསཔ་ཁ་ལུ་ཀྲིག་ཀྲི་ཕོག་ཅི་ཟེར་མས། དོ་རུང་དེ་འཕྲོ་ལས་ར་ཁོ་གིས་དོ་རུང་ཁོ་རའི་གི་མདའ་གཉིས་པམ་འདི་གནོད་བྱེད་ཤ་ཟན་ཟེར་མི་འདི་རྐྱབ་ད་ལུ་དོ་རུང་འདི་གིས་ཞལ་ཏ་གཡོནམ་ཁ་ལས་ར་ཕོག་ཅི་ཟེར་མས། ཨིན་རུང་ར་ད་ཨ་ནི་ད་ཅི་ཞུ་དོ་བཟུམ་སྦེ་གོ་ཁྲབ་འདི་ཚུ་བཙན་ཏོག་ཏོ་ཡོད། དེ་ལས་ཏེ་མཚོན་སྲུང་འདི་ཚུ་ལེགས་ཤོམ་ཡོད་ནི་འདི་གིས་ཏེ་གནོད་མ་ཚུགས་ཟེར་མས། དེ་ལས་ཏེ་ལྷ་སྲས་དགྲ་ལྷ་རྩེ་རྒྱལ་འདི་ཧིང་སྐལ་ར་དགོངསམ་ཁྲེལ་ཏེ་གིས་སྦེ་དེ་ལས་ཏེ་གཞུ་འདི་ཁ་ལུ་མདའ་ཅིག་བཞག་སྦེ་འབད་ཞིནམ་ད་དེ་ལས་ཏེ་ཁོ་གིས་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས། གནས་དག་པ་ཆོས་ཀྱི་ཞིང་ཁམས་སུ། མགོན་རྒྱལ་བ་རྒྱ་མཚོའི་ཞབས་ལ་འདུད། གནས་འོག་མིན་ལྷ་ཡི་ཕོ་བྲང་དུ། ལྷ་ཚངས་པ་དཀར་པོས་བྱིན་གྱིས་རློབས་ཟེར། གནས་སྤྱི་གཙུག་ཉི་ཟླའི་གདན་སྟེང་དུ། ལྷ་དཀོན་མཆོག་གསུམ་པོ་འབྲལ་མེད་བཞུགས་ཟེར། ད་ད་རིས་ཁྱོད་ང་ལུ་ཉན་ཤིག་ཟེར་སླབ་མས། ཁྱོད་ཧོར་གྱིས་ང་བཅས་ཆ་ཁྱབ་ལུ་རྔམ་མ་སྟོན་ཟེར་ཡ་ཟེར། ཁྱོད་འབད་བ་ཅིན་ཁྱོད་ཧོར་གྱིས་ང་བཅས་གླིང་འདི་ལུ་གནོད་པ་མ་བཀལ་ཟེར་ཡ་ཟེར། ང་བཅས་ལྷ་ཡི་གླིང་དཀར་སྟོད་ཀྱི་ལྷ་ཡི་གི་གླིང་དཀར་སྟོད་ཀྱི་རྒྱལ་ཁབ་འདི་མར་ཁུ་གི་མཚོ་བཟུམ་སྦེ་ཧུམ་ཆི་ཆི་སྦེ་དེ་ལས་ཏེ་ལེགས་ཤོམ་སྦེ་ཨ་ནི་སྡོད་པའི་གི་བར་ན་ཀོ་ལུ་ཁྱོད་ཀྱིས་ཁྱེད་ཆ་ཁྱབ་ཀྱིས་ཐལཝ་བཟུམ་སྦེ་ར་བཟོ་བཏང་ད་ཡི་མེན་ན་ཟེར། ཨ་ནི་འདི་ཁྱེད་ཆ་ཁྱབ་ཀྱིས་ང་བཅས་ལུ་གནོདཔ་བཀལཝ་མེན་སྨོ་ཟེར། དོ་རུང་ཁྱོད་ཀྱིས་ཨ་ནི་སྦེ་འབད་དགོཔ་འབད་བཞག་དགོཔ་ག་ར་བཞག་སོངམ་ད་ལུ་ཁྱོད་ར་གི་ངོ་སོ་ཅིག་སྟོན་སྡོདཔ་ཨིན་མས་སྨོ་ཟེར། ཧེ་མ་འབད་མི་འདི་ཚུ་ཁྱོད་ཀྱི་སེམས་ཁར་མ་དྲནམ་བཟུམ་ཅིག་འབད་བ་ཅིན་ད་རིས་ང་གིས་ཁྱོད་ལུ་དྲན་སྐུལ་ཅིག་དྲན་གསོ་ཅིག་ང་གིས་རྐྱབ་གེ་སྨ་རེ་ཟེར། ཁྱོད་ཧེ་མ་འབད་མི་གི་ལཱ་འདི་ཏེ་གསལ་འདེབས་ཅིག་ང་གིས་འབད་གེ་ཟེར། ཁྱོད་ཧེ་མ་ཧོར་གྱི་དམག་འདི་ཚུ་གླིང་ལུ་དྲངས་མི་གི་སྐབས་ལུ་སྤྱིར་བཏང་གི་གླིང་དཀར་སྟོད་ལུ་གནོད་པའི་ཁར་ལུ་ལྷག་པར་དུ་ང་བཅས་འབུམ་པ་ཚང་ཟེར་ཏེ་ང་བཅས་ཀྱི་རྒྱ་ཚ་ཞལ་དཀར་གྱི་སྡེ་ཚན་འདི་ལུ་ཁྱེད་ཆ་ཁྱབ་ཀྱིས་གནོད་པ་ཚད་ལས་ར་བརྒལ་ཏེ་གི་སྦེ་བཀལ་ཡི་མེན་ན་ཟེར། ཨ་ནི་གི་སྐབས་ལུ་ཁྱེད་ཀྱི་བསམ་པའི་དོན་དག་འདི་འགྲུབ་ཅི་ག་ཟེར། ཁྱེད་ཀྱི་མནོ་བའི་རེ་བ་འདི་འགྲུབ་འོང་གོ་ཤིག་ཟེར། འགྲུབ་ཅི་གོ་ཤིག་ཟེར། ད་ང་བཅས་གླིང་མུ་པའི་གི་མི་རྒྱུད་ལུ་ཡབ་རྒྱ་ཚ་ཞལ་དཀར་འདི་ཁྱེད་ཆ་ཁྱབ་ཀྱིས་བཀྲོངས་ད་ཡི་མེན་ན་ཟེར། ང་བཅས་གླིང་གི་གཟུགས་མཛེས་པའི་གི་ལྷ་ཡི་བུམོ་བཟུམ་མའི་གི་བུམོ་དཔོན་གེ་སར་རྒྱལ་པོའི་གི་ལྕམ་སེང་ལྕམ་འདི་ཁྱེད་ཆ་ཁྱབ་ཀྱིས་འཕྱོག་འབག་ཅི་མེན་ན་ཟེར། ཏེ་གླིང་མུ་པའི་གི་ཨ་དཀར་ཚངས་པ་ཟེར་མི་འདི་ཁྱེད་ཆ་ཁྱབ་ཀྱིས་ཨ་ནི་སྦེ་བཙན་ཁྲིད་འབད་དེ་གི་སྦེ་འཁྱིད་འགྱོ་ཡི་མེན་ན་ཟེར། ད་རུང་དེ་གིས་མ་ཚད་པར་གཞན་མི་གི་དེ་ལས་ཏེ་རྫོང་དང་ལྷ་ཁང་ཡོད་ཚད་ཅིག་ཁྱོད་ཀྱིས་བཤིག། བསགས་པའི་གི་ནོར་རྫས་འདི་ཚུ་ཡོད་ཚད་ཅིག་ཁྱེད་ཆ་ཁྱབ་ཀྱིས་འཕྱོག། དེ་ལས་ཏེ་བུ་ཚུ་ཨ་ལུ་བུ་ཚུ་ཡོད་པ་ཅིན་ག་ར་དེ་ལས་ད་བུ་བུ་ཚུ་སྦེ་བཟོ། དེ་ལས་ཏེ་ཨམ་སྲུ་ཡོད་པ་ཅིན་རྨགཔ་ག་ར་བསད་དེ་གི་སྦེ་ག་ར་ཡུགས་ས་སྦེ་ཨ་ནི་སྦེ་བཟོ་སྦེ་ཏེ་གླིང་གི་རྒྱལ་ཁབ་འདི་ནང་ལུ་ཤིང་འདི་དེ་ལས་ཏེ་མི་ཤི་ཤི་གི་འདྲེ་ཤིང་འདི་འཁྱམས་སའི་གི་སྦེ་བླ་འཁྱམས་སའི་གི་ལུང་པ་སྦེ་ཁྱེད་ཀྱིས་ཨ་ནི་སྦེ་བཟོ་བཏང་ཡི་མེན་ན་ཟེར། རྒྱལ་ཁབ་ག་ར་དེ་ལས་ཏེ་མི་ཤི་དབང་བསྐུར་མ་ཐོབ་པའི་གི་བླ་གི་ལུངམ་གང་ཨ་ནི་སྦེ་ཁྱེད་ཀྱིས་བཟོ་ཡི་མེན་ན་ཟེར། ང་བཅས་ཀྱི་གླིང་གི་རྒྱལ་ཁབ་འདི་དུག་སོང་ལོང་ལོང་ཅིག་དང་ཐལ་སོང་ལོང་ལོང་ཅིག། སེམས་ཁ་ལས་མར་སྐྱོ་ལྷང་ལྷང་ཅིག། སེམས་ཁ་ལས་མར་འཁྲུལ་སི་སི་ཅིག་ཨ་ནི་སྦེ་ཁྱེད་ཀྱིས་བཟོ་ཡི་མེན་ན་ཟེར། ད་དཔེ་འབད་བ་ཅིན་ང་བཅས་ཀྱི་ལུས་ཀྱི་བྱང་ཁོག་གི་སྒྲུབ་ཁང་འདི་ནང་ལུ་སངས་ནི་མེད་པའི་གི་དེ་ལས་ཏེ་ན་ཟུག་གི་སྒོམ་ཤེས་ཅིག་མཚམས་བཙུགས་ཏེ་ཅིག་ཁྱེད་ཆ་ཁྱབ་ཀྱིས་ང་བཅས་གླིང་ལུ་བཙུགས་ཅི་མེན་ན་ཟེར། ང་བཅས་གླིང་གི་མི་འདི་ཚུ་གི་མིག་ཏོ་འདི་ནང་ལས་མར་ལུ་རྫོགས་ནི་མེད་པའི་གི་མིག་ཆུ་ཅིག་ཁྱེད་ཆ་ཁྱབ་ཀྱིས་བཏོན་ཡི་མེན་ན་ཟེར། ཨ་ནི་སྦེ་འབད་མི་འདི་ད་རིས་ཧོར་གྱི་བློན་པོ་ཁྱོད་ཀྱི་སེམས་ཁ་ལུ་དྲན་དོ་ག་ཟེར། ད་ཁྱོད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་ཕ་མེད་པའི་གི་ཕ་རོགས་ཀྱིས་བསད་བསད་པའི་གི་ད་བུ་བུ་ཚུ་ཅིག་ང་ཨིན་སྨ་རེ་ཟེར། ད་ང་བྱ་ཁྱུང་བཟུམ་ཅིག་ཨིན་ཟེར་སླབ་མས། བྱ་ཁྱུང་འདི་གཤོག་སྒྲོ་རྒྱས་མ་ཚུགསཔ་ལས་རོགས་ཀྱིས་མདའ་རྐྱབ་སྟེ་གི་སྦེ་ མདའ་གི་འོག་ལུ་མནན་དོ་བཟུམ་ཅིག་ར་ཨིན་ཟེར་སླབ་མས། དེ་ག་ངེ་གི་ཡབ་འདི་ཏེ་རོགས་ཀྱིས་དཀྲོག་མི་གི་སྐབས་ལུ་ཏེ་མནོ་བསམ་བཏང་སི་སི་ཅིག་རུང་ར་དེ་ལས་ཏེ་བྱ་ཁྱུང་གི་ཕྲུ་གུ་མདའ་གི་འོག་ལུ་མནནམ་བཞག་དོ་བཟུམ་སྦེ་ད་ཨ་ནི་སྦེ་བྱ་ཁྱུང་གི་ཆུང་ཀུ་དེ་ལས་ཏེ་མདའ་གིས་མནན་བཞག་དོ་བཟུམ་སྦེ་འབད་སའི་རང་དབང་ག་ནི་མེད་པར་ཨ་ནི་སྦེ་ལུས་ལུསཔ་ཨིན་སྨ་རེ་ཟེར། ད་བྱ་བཟུམ་ཅིག་བྱ་ཁྱུང་བཟུམ་ཅིག་འབད་བ་ཅིན་བྱ་ཁྱུང་སྦོམ་ཐལ་གཤོག་སྒྲོ་རྒྱས་པའི་གི་དུས་ཚོད་ཁར་ཨིན་ཟེར་སླབ་མས། དེ་བཟུམ་སྦེ་ད་དེ་ག་ང་རའི་གི་ཡབ་འདི་རོགས་ཀྱི་ལག་པར་ཤོར་བའི་གི་སྐབས་ལུ་ཏེ་ནང་སེམས་ཁོག་ལས་མནོ་བསམ་བཏང་རུང་ར་ཏེ་ལོ་ན་ཆུང་བའི་སྟབས་ཀྱིས་སྦེ་ཚ་ཁ་མ་ཚུད་པར་ལུས་སོ་ཡི་ཟེར་མས། ད་རེས་ཨ་ནི་གི་ཤ་ཤོར་མི་གི་ཤ་ལན་དང་ནོར་ཤོར་མི་གི་ནོར་གྱི་བདག་པོ་སྦྱིན་བདག་འདི་ད་རེས་ནཱ་ལུ་ཁྱོད་ཀྱི་གདོང་ཁར་འོང་མི་འདི་ང་ཨིན་སྨ་རེ་ཟེར། ཁྱོད་ཀྱི་ཁ་དེ་ཁ་བཅད་དེ་བཀལ་ཏེ་གི་སྦེ་དོན་དག་མེད་པའི་གི་ཚིག་གི་ལོ་མ་ཚིག་གི་འབྲས་བུ་ག་ནི་མེད་པའི་གི་དོན་དག་མེད་པའི་གི་ཚིག་གི་ལོ་མ་ཤོམ་ད་ལེ་ཤ་ཁྱོད་ཀྱི་ཁ་ལས་ཐོནམ་ཨིན་པས་ཟེར་སླབ་མས། ཚ་ཁ་མ་ཚུད་པའི་གི་གནམ་མེད་ས་མེད་ཚ་ཁ་ཚུདཔ་བཟུམ་སྦེ་ཁྱོད་ཀྱིས་སླབ་མས་ཟེར་སླབ་མས། མདའ་ཤ་བདའ་ནི་གི་མདའ་བཟུམ་ཅིག་མེད་པར་གནམ་མེད་ས་མེད་ཡོད་པའི་བཟུམ་སྦེ་ཁྱོད་ཀྱིས་ཨ་ནི་སྦེ་སླབ་ཨིན་མས་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཁྱོད་ར་ཕུ་ཡར་ཨིན་ལོ་རྡོ་མར་ཨིན་ལོ་ག་ཅི་ལོ་ཟེར་སླབ་དགོ་པའི་གི་དོན་དག་ག་ནི་མེད། དགོས་པ་ག་ནི་མེད་སྨ་རེ་ཟེར། ང་ཡང་ང་ར་ཤི་སོང་རུང་ང་ར་ལུ་འགྱོད་པ་ག་ནི་མེད་ཟེར་སླབ་མས། ང་དམག་ནང་ཁར་ཕམ་ངེ་རང་གི་ཨ་པ་ནང་ཁར་རོགས་ཀྱི་ལག་པར་ཤོར་ཨ་ནི་སྦེ་སྡོད་མི་གི་དྭཝ་བུ་ཚུ་ཅིག་ཨིན། ང་ཡང་ཨ་ནི་གི་སེམས་ཀྱི་ན་ཟུག་འདི་སངས་ར་མ་བཏུབ་པར་སྡོད་པའི་ང་ཡང་ཤི་སོང་རུང་ཁྱད་མེད་སྨ་རེ་ཟེར། ཁྱོད་ཤི་བ་ལུ་འགྱོད་པ་མེདཔ་བཟུམ་ཅིག་འབད་བ་ཅིན་ཟེར་སླབ་མས། ངེ་གི་གཞུ་གི་སྟེང་དུ་བཞག་པའི་གི་མདའ་འདི་ཐོག་དམརཔོ་བཟུམ་ཅིག་ཐོག་འདི་ནམ་མཁའ་ལས་ལྷུང་དོ་བཟུམ་དང་ཅོག་ར་གཅིག་པའི་གི་མདའ་ཡོད་ཨིན་སྨ་རེ་ཟེར་སླབ་མས། མདའ་འདི་གི་ལོ་རྒྱུས་སླབ་དགོཔ་བཟུམ་ཅིག་འབད་བ་ཅིན་ཆུང་ཀུ་ལོ་3ལང་མི་སྒང་ལས་ར་ཨ་ནི་ནམ་ཉིན་མཚན་མེད་པར་ད་ཨ་ནི་མདའ་འདི་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་མདའ་སྦྱང་བ་འབད་སྡོད་སྡོདཔ་ཨིན་ཟེར་སླབ་མས། ད་དེ་ལས་ཨ་ཙི་ཙི་སྦོམ་འགྱོ་སྟེ་གི་སྦེ་ང་རའི་གི་ཨ་པ་གིས་ཅིག་ཅིག་སྦེ་སྡོད་པའི་གི་སྐབས་ལུ་སྐྱིད་པ་སྐྱིད་པའི་གི་དུས་ཚོད་འདི་ནང་ལུ་དེ་ལས་ཏེ་ཨ་ནི་སྦེ་ཨ་པ་དང་གཅིག་ཁར་སྦེ་ད་ཨ་ནི་གི་མདའ་འདི་ལུ་སྦྱང་བ་འབད་དེ་གི་སྦེ་སྡོད་སྡོད་པའི་གི་མདའ་ཨིན་ཟེར་སླབ་མས། ད་སྦོམ་ཤོས་སྦེ་ཨ་ནེམ་ཅིག་ནང་ལྷོདཔ་ད་ལུ་དེ་ལས་ཏེ་འདུལ་བའི་གི་སྐབས་ལུ་ནམ་ཅིག་དགྲ་བྱང་ཆེ་དུས་ཚོད་དང་ཕྱད་པ་ཅིན་ཟེར་བཏང་ནི་ཨིན་ཟེར་གི་ཨ་ནི་གི་སྦྱང་བ་འབད་སྡོད་སྡོད་པའི་གི་མདའ་ཨིན། ད་རེས་ཨ་ནི་འདི་འདུལ་བའི་གི་མདའ་རྐྱབ་སའི་གི་བཀོད་ཐངས་འདི་ཁྱོད་ལུ་བཀོད་བཀོདཔ་ཨིནམ་འོང་ནི་ཨིན་པས་ཟེར། ཨ་ནི་ཡང་ང་ར་ཤི་ནི་ཅིག་ཡང་དགྲ་བྱང་ཆེ་ཅིག་ར་ཐལ་བ་བརླག་ནི་ཅིག་ནམ་འོང་ག་ཟེར་མནོ་བསམ་བཏང་སྟེ་གི་སྦེ་སྦྱང་བ་འབད་དེ་ར་སྡོད་དེ་གི་སྦེ་ལོ་ན་ཆུང་ཀུ་སྒང་ལས་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་ར་དང་གཅིག་ཁར་ལུ་ཨ་ནི་སྦེ་ནཱ་ཏེ་ར་འདྲིས་སྡོད་མི་གི་མདའ་ཅིག་ཨིན། ད་རེས་ཨ་ནི་མདའ་འདི་བློན་ཆུང་ཏི་ཁ་བློན་ཆུང་ཁྱོད་གིས་དེ་གི་སྦེ་བཏང་ནི་ཨིན་སྨ་རེ་ཟེར། མདའ་ཁྱོད་ཀྱིས་འབད་ཟེར་ཅི་རུང་ར་ཡ་ཡ་ཡོ་ཡོ་ཟ་ཟ་ཟུ་ཟུ་མེད་པར་ཨ་ནི་གླིང་དཀར་ཏི་ཁ་བློན་ཆུང་འདི་གི་དོན་ཧིང་དཀར་ནག་གི་མཚམས་སུ་བླུག་དགོ་སྨ་རེ་ཟེར། བསྡིག་དགོ་སྨ་རེ་ཟེར། ཧོ་མ་ཡ་ཟེར་ཨ་ནི་སྦེ་གསུངས་པའི་ཤུལ་དེ་ཁར་ཁོ་རའི་གི་ཡབ་རྒྱ་ཚ་འདི་གནམ་མེད་ས་མེད་སེམས་ཁར་དྲན་ཏེ་གི་སྦེ་འབད་བའི་ཤུལ་ཏེ་དེ་གི་ད་བཅས་པའི་གི་ཐོག་ལུ་སྦེ་ཆང་མདའ་འདི་ནཱ་ལས་ཕར་བཏངམ་ད་ལུ་ཏེ་ཁོ་གིས་མ་བཟོད་པར་སྡོད་སྡོདཔ་མས། ཏེ་ཕྲང་ཕྲང་ས་ར་མདའ་འདི་གིས་ཁོ་གི་བྱང་ཁོག་ཁར་འབད་ཤུལ་ཏེ་བྱང་ཁོག་འདི་ཁར་ལུ་ཐོག་བབས་ཏེ་བབས་པའི་ཤུལ་ཏེ་ཁོ་ཨ་ནི་ཁར་ལྟོགས་ཏེ་གི་སྦེ་ཏེ་འདི་ནང་ར་ཁོ་ཚར་བཅད་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་གླིང་གི་དམག་དང་དེ་ཚུ་གི་དཔའ་རྟུལ་དེ་ཚུ་གིས་དེ་ལས་ཏེ་ཧོར་ཕྱི་པ་དང་ནང་པའི་གི་ཨ་ནི་དམག་ནང་ཤི་མི་གི་དམག་དཔོན་གནམ་མེད་ས་མེད་མིང་གཏམ་ཡོད་མི་ཆ་ཁྱབ་ཀྱི་མགུ་ཏོ་དང་ལགཔ་འདི་ཚུ་ཏེ་ག་ར་བཏོག་པ་ཅིག་ཨིན་ཟེར་ཨིན་པས་ལགས། དེ་ལས་ཏེ་དམག་གི་གྲལ་ཁ་ལས་གཅིག་འབད་མི་ཅིག་ཨ་ནི་གླིང་ཁ་ཏི་ཁ་བློན་ཆུང་དང་གཅིག་ཁར་འགྱོ་མི་གི་གྲལ་ཁ་ལས་གཅིག་མ་བསད་པར་སྦེ་ཨ་ནི་གུར་དཀར་རྒྱལཔོ་ལུ་སྙིང་ཚིམ་བྱིན་ཏེ་སྙིང་ཚིམ་བདར་ནི་གི་དོན་དག་ལུ་དེ་ལས་ཏེ་ག་ཅི་ལོ་དེ་ལས་ནང་གི་ལོ་རྒྱུས་འདི་ཚུ་ཕར་སླབ་བཅུག་ནི་གི་དོན་དག་ལུ་ད་ཨ་ནི་མི་གཅིག་དེ་ལས་ཏེ་གསོན་པོ་སྦེ་བཞག་སྦེ་དེ་ལས་ཨ་ནི་མ་བསད་པར་སྦེ་བཏང་ཡི་ཟེར་ཨིན་པས་ལགས། ཏེ་དེ་ག་དེ་སྦེ་བཏང་ཡི་ཟེར་སླབ་པ་ཅིན་མིག་ཏོ་ཡ་གཅིག་བཏོན། རྣམ་ཅོ་ཡ་གཅིག་བཏོག། ད་ཨ་ནི་སྦེ་གུར་དཀར་རྒྱལཔོ་འབད་ས་ལུ་ད་བཏང་ཡི་ཟེར་ཨིན་པས་ལགས། དོ་རུང་ཧོར་ཕྱི་པའི་གི་དམག་ཡོད་པ་ཅིན་ཏེ་ག་དེམ་ཅིག་ར་ཡོད་རུང་འཁྱིད་ཤོག་ཟེར། ང་བཅས་གེ་སར་ཆོས་ཀྱི་རྒྱལཔོ་ཁྲིམས་དང་ལས་ཀྱི་བདག་པོ་ཨིན་ཟེར། དཀར་ཕྱོགས་སྐྱོང་བའི་ལྷ་ཡི་སྲས། ཁོང་གི་དམག་གི་དཔུང་ཨིན། ད་ཨ་ནཱ་ལུ་ཧོར་ཕྱི་པ་དང་ ནང་པའི་གི་ས་མཚམས་ཨ་ནི་ལ་མཚམས་འདི་ཁ་ལུ་ང་བཅས་ད་ལྟོ་སྒུག་སྟེ་ར་ཡོད། ཁྱོད་ར་ཧོར་ཕྱི་པའི་གི་དམག་ག་དེམ་ཅིག་ཡོད་རུང་ར་ཏེ་ད་ལྟོ་བཏང་ཟེར་བའི་གི་ལོ་རྒྱུས་ཨ་ནི་སྦེ་གུར་དཀར་རྒྱལཔོ་ལུ་སླབ་ཟེར་ཡི་གུ་ཡང་བྲིས་སྦེ་བཏང་སྦེ་འོངམ་ད་ལུ་ད་ཨ་ནི་མི་འདི་གིས་ཏེ་ནཱ་ལས་ཕར་ལུ་ཏེ་འགྱོཝ་ད་ལུ་ཏེ་ལོ་རྒྱུས་འདི་ཚུ་ཕར་སླབ་ད་ལུ་དེ་ལས་ཏེ་ཧོར་ཕར་ཡོད་མི་འདི་ཚུ་དོ་རུང་ཚ་ཁ་མ་ཚུད་སྨ་རེ་ཟེར་ཞིནམ་ཏེ་ཧིང་ཁར་ར་དེ་ལས་ཏེ་གནམ་མེད་ས་མེད་སེམས་སྡུག་ལངས། དེ་ལས་འཚབ་འཚུབ་དང་འདྲོག་བྱེལ་འཐབ་སྟེ་གི་སྦེ་ཏེ་འབད་ས་ག་ནི་མེད་པར་ད་ཨ་ནི་སྦེ་ལུས་ཅི་ཟེར་ཨིན་པས་ལགས། ད་ཨ་ནི་དང་དུས་མཚུངས་སྦེ་ད་ལྟ་ཕྱོགས་ཡ་གཅིག་གི་ཁ་ཐུག་ལས་སྡེ་ཚན་ད་འདི་གཅིག་འདི་བསྒྲལ་ད་སྨོ། ད་སྡེ་ཚན་གསུམ་སྦེ་བགོ་འགྱོ་ཡི་པ་སྨོ་གླིང་གི་དམག། ད་ཨ་ནི་སྦེ་འབདཝ་ད་ལུ་མར་ལ་མར་སྨད་ཀྱི་ཁ་ཐུག་ལས་མར་ལུ་ཏེ་གླིང་གི་དཔོན་ཉི་འབུམ་དར་ཡག་འདི་དང་དགའ་བདེ་ཆོས་སྐྱོང་བེར་ནག་དེ་ལས་ཏེ་དཔའ་སེང་འོང་མི་ཨ་ནུ་དཔའ་སེང་ཟེར་ཁོང་ཨ་ནི་ཆ་ཁྱབ་གསུམ་ཡོདཔ་ཏེ། ད་ཨ་ནི་ཁོང་ཆ་ཁྱབ་སྦེ་ད་ཨ་ནི་གི་ལ་མཚམས་འདི་ཁ་ལུ་ཏེ་སྨད་ཀྱི་མཚམས་འདི་ཁ་ལུ་ལྷོད་པའི་གི་སྐབས་ལུ་ད་དེ་ལས་ཏེ་དགའ་བདེ་དང་དེ་ལས་ཏེ་དཔའ་ལ་ཁོང་ཆ་ཁྱབ་དེ་ལས་ཨ་ཙི་ཙི་དམག་འདི་ཚུ་གི་ཧེ་མ་ཏེ་ཐོན་ཏེ་གི་སྦེ་སོང་ཡི་ཟེར་ཨིན་པས་ལགས། དམག་གཞན་མི་འདི་ཚུ་ཤུལ་བདའ་ཤོག་ཟེར་སླབ་པས། ད་ཁོང་ཚུ་ཨ་ཡི་གི་ལ་འདི་གི་ཨིན་ན་མ་འདི་ལྷོད་དེ་གི་སྦེ་བལྟཝ་ད་འབད་བ་ཅིན་ཧོར་གྱི་དམག་འདི་ཚུ་ཏེ་མར་ལས་དེ་ལས་ཏེ་འོངམ་ཁ་ཐུག་ཏིག་ཏིག་ཨིན་པས་ཟེར་ཨིན་པས་ལགས། ད་དེ་གི་སྐབས་ལུ་ཧོར་ཆ་ཁྱབ་ཀྱིས་ཏེ་གླིང་གི་དམག་ཨིནམ་མཐོང་ཞིནམ་སྦེ་འབད་ཞིནམ་དེ་ལས་ཏེ་ཨ་ནི་གི་ནང་ན་གི་དེ་ལས་ཏེ་ཧོར་གྱི་དམག་དཔོན་གྱི་གྲལ་ཁ་ལུ་ལྕགས་ནག་རྩེ་དགུ་ཟེར་མི་འདི་གིས་སླབ་ཡི་ཟེར་མས། ཡ་ད་འབདན་ལ་གི་མགུ་ཏོ་ང་བཅས་ཡར་མ་ལྷོདཔ་ལས་ད་དོ་རུང་ཨིན་ན་ལྟག་ལས་མར་ལུ་ད་རུང་གླིང་གི་དམག་འདི་ཨིན་ན་ག་ཅི་ཨིན་ན་ལྷོད་སོངམ་བཟུམ་ཅིག་འདུག་སྨ་རེ་ཟེར། ད་ག་དེམ་ཅིག་སྦེ་གླིང་གི་དམག་མེནམ་བཟུམ་ཅིག་འབད་བ་ཅིན་ང་བཅས་ཨ་ཙི་ཙི་ཕྱིསཔ་མས། དེ་འབད་ནི་འདི་གིས་ཧེ་མ་ར་ཟུམ་རྒྱལ་པོ་འདི་ལྷོད་ལྷོདཔ་བཟུམ་ཅིག་འདུག། དེ་འབད་ནི་འདི་གིས་ར་ཟུམ་རྒྱལ་པོ་འདི་གིས་ང་བཅས་ཀྱི་བསུ་བ་སྦེ་བཏང་བཏངམ་བཟུམ་ཅིག་འདུག་སྨ་རེ་ཟེར་ད་ཨ་ནི་སྦེ་སླབ་ད། ཏེ་ཁོ་གིས་གནམ་མེད་ས་མེད་ཅིག་གླིང་གི་ཨིན་ན་ག་ཅི་ཨིན་ན་ཧ་གོ་མ་ཚུགས་པར་སྡོད་སྡོདཔ་མས། དེ་གི་སྐབས་ལུ་དེ་ལས་ཏེ་ཨ་ནི་གི་ནང་ལས་ཀྱི་དཔོན་ཏེ་ཤ་བ་ཐི་གོ་ཟེར་མི་འདི་གིས་སླབ་ཡི་ཟེར་མས། ཨིནམ་འོང་ཟེར། ཨི་ར་ཟུམ་རྒྱལ་པོ་འདི་གིས་བཏང་བཏང་ད་ར་བཟུམ་ཅིག་འདུག་པ་ཟེར། ད་ང་བལྟཝ་ད་ལུ་བྱ་བ་འདི་ཚུ་ཚར་སོངམ་བཟུམ་ཅིག་འདུག་སྨ་རེ་ཟེར། ད་ལ་གི་མགུ་ཏོ་ཁ་ལུ་མི་དང་རྟ་དང་གནམ་མེད་ས་མེད་རྒྱུན་མ་ཆད་པར་འདུག། ད་བལྟ་བ་ཅིན་ད་ང་བལྟ་བ་ཅིན་ཧ་གོ་ཚར་ཡི་ཟེར་མས། ད་འབདན་ཤེས་ད་ཡི་ཟེར། ད་ང་བཅས་ཀྱིས་ཨ་ཙི་ཙི་ཕྱིས་སོངམ་བཟུམ་ཅིག་འདུག་སྨ་རེ་ཟེར། གླིང་གི་དམག་འདི་ཚུ་ཧེ་མ་ལྷོད་སོངམ་བཟུམ་ཅིག་འདུག། ད་ག་དེ་སྦེ་ཨིན་རུང་ང་བཅས་རྒྱབ་བཤུད་མ་རྐྱབ་པར་སྦེ་ད་འབདན་ང་བཅས་དཔུང་སྒྲིག་སྟེ་གི་སྦེ་དེ་ལས་ག་ཅི་འབད་ནི་ཨིན་རུང་འབད་ནི་སྨ་རེ་ཟེར་འབད་ཞིནམ་ད་གཏམ་དང་ལོ་རྒྱུས་ག་ནི་མེད་པར་སྦེ་འབད་ཞིནམ་དེ་ལས་ཏེ་ཤ་བ་ཐི་གོ་འདི་གིས་ཁོ་རའི་གི་རྟ་དཀརཔོ་ཅིག་ཨིན་ཟེར་མས། ཨ་ནི་འདི་ཁ་ལུ་དེ་ལས་ཏེ་སྲབ་ཐག་འདི་ཚར་གཅིག་འཐེན་འབད་ཞིནམ་དེ་ལས་ཏེ་འབྲོང་གྱིམ་སེ་གི་སྡེ་ཚན་འདི་ཚུ་ཏེ་རྫ་རོང་ནང་ལས་རྒྱུག་སྟེ་རྒྱུག་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་གི་ཤུལ་བདའ་སྟེ་གི་སྦེ་ཧོར་ཕྱི་པའི་གི་དམག་དཔོན་དེ་ལས་ཏེ་ལྕགས་ནག་རྩེ་དགུ་ཟེར་མི་འདི་གིས་ཁོ་རའི་གི་རྟ་མེ་རི་དམར་པོ་ཟེར་མི་འདི་ཁ་ལུ་རྟ་ཏེ་དམརཔོ་ཅིག་ཡོད་ཟེར་མས། ཨ་ནི་ཁ་ལུ་དེ་ལས་ཏེ་ཡོབ་འདི་ཕར་རྟ་གི་ཡོབ་འདི་ཏེ་རྟ་གི་ཕོཝ་ཁར་ཚར་གཅིག་བཏབ་འབད་ཞིནམ་ཏེ་ཁོ་གིས་རྟ་རྒྱུག་བཏང་སྟེ་གི་སྦེ་ད་ཨ་ནི་སྦེ་འོང་ཡི་ཟེར་ཨིན་མས་ལགས། དེ་གི་ཤུལ་བདའ་སྟེ་དེ་ལས་དེ་གི་ཆུ་ཁོལ་འདི་ཚུ་ཅིག་ཤུལ་ཤུལ་སྦེ་ད་ཨ་ནི་སྦེ་རྒྱུག་འོངམ་ད་ལུ་གདོང་བཟང་འོངམ་ད་ལུ་དེ་ལས་ཏེ་གླིང་གི་དཔོན་ཉི་འབུམ་འདི་གིས་གསུངས་མི་ཟེར་སླབ་མས། ཡ་ད་ང་བཅས་ཆ་ཁྱབ་སྦེ་གོམ་ཐེངས་གང་ར་རྒྱབ་བཤུད་མི་རྐྱབ་སྨ་རེ་ཟེར། ཨ་ནི་ལ་མཚམས་འདི་ཁར་ར་སྒུག་སྡོད་ནི་ཨིན་ཟེར། ཁོང་ར་ཆ་ཁྱབ་ལུ་ད་ལས་འདྲོག་དགོཔ་ཅིག་ག་ཅི་ཡང་མིན་འདུག་ཟེར་འབད་ཞིནམ་དེ་ལས་ཏེ་ཉི་འབུམ་འདི་གིས་མདའ་ཅིག་བཏང་ནི་སྦེ་མདའ་ཅིག་བཏོན་སྦེ་ཏེ་མདའ་འདི་མགུ་ཏོ་ཕུག་སྟེ་གི་སྦེ་ད་ཨ་ནི་སྦེ་སྡོད་ནུག་ཟེར་ཨིན་པས་ལགས། ཏེ་དེ་ལས་ཏེ་ད་དེ་ལས་ཏེ་རྨོག་ཟེར་མགུ་ཏོ་ཁར་བཙུགས་ནི་རྨོག་འདི་ཚུ་བསྡམས་ཏེ་འདི་དེ་ལས་ཏེ་ཁྲབ་འདི་ཚུ་ཤུལ་བཏང་སྡོད་མི་ཚུ་ཏེ་ཁྲབ་འདི་ཚུ་བསྡམས། ཨ་ནི་སྦེ་སྡོད་པའི་གི་སྐབས་ལུ་ཏེ་དགའ་བདེ་ཆོས་སྐྱོང་བེར་ནག་འདི་གིས་སླབ་ཡི་ཟེར་སླབ་མས། ཨའོ་ཨིན་པས་སྨ་རེ་ཟེར། ཧོར་གྱི་དམག་འདི་ཚུ་ཧོར་ཕྱི་པ་གི་དམག་འདི་ཚུ་མི་མི་འདྲོག་པ་ལུ་རྟ་རྟ་འདྲོག་པ་ལུ་སྦེ་ཡོད་ཟེར་ཨིན་མས། ཨིན་ཨིན་ར་ཨིན་མས། ཕར་ཕྱི་པ་ཅིག་འཇིགས་སིང་སི་སྦེ་སྐད་སིང་སི་ཙང་ཙང་འདུག་སྨ་རེ་ཟེར། འདི་བདེན་ར་བདེན་མས་ཟེར། ད་ད་རེས་ཁོང་གི་ཁ་ཐུག་ལས་ད་ལ་མཚམས་འདི་ཁ་ལུ་ཤི་ནི་དང་སྡོད་ནི་ལུ་འཚེར་བ་མེད་པར་སྦེ་ཁོང་གིས་གདོང་བཟང་བཟང་སར་འོང་མས། གདོང་ཤག་ཤག་སར་འོང་མས་ཟེར། ད་ཁོང་ཆ་ཁྱབ་ལུ་རྒྱབ་བཤུད་སོགས་གང་ར་མིན་འདུག། ཤི་ནི་དང་སྡོད་ནི་ལུ་འཚེར་བ་རྩ་ལས་ར་མེད་མི་ཅིག་ཨིན་པས་ཟེར། ད་ང་གླིང་གི་དཔའ་བོ་དགའ་བདེ་ཆོས་སྐྱོང་བེར་ནག་ང་ཡང་གླིང་ལུ་དེ་ལས་ལུས་ཀྱི་རྩལ་དེ་ལས་ཏེ་སྟོབས་ཤུགས་ནུས་པ་ཁེ་ཀོ་ཡོད་པའི་གི་དེ་ལས་ཏེ་མིང་ཐོབ་སྡོད་མི་གི་རི་ཨིན་རུང་ཕག་མོ་སྟག་ཐུག་སུ་ཟེར་མིང་ཐོབ་སྡོད་མི་མི་ཅིག་ཨིན། ད་རིས་ང་གིས་ལྟདམོ་ཅིག་སྟོན་གེ་སྨ་རེ་ཟེར། ཨ་ནི་འབདཝ་ད་ལུ་མར་ལུ་རྡོ་ཕུག་ཅིག་འདུག་ཟེར་མས་པ། ཏེ་རྡོ་སྦོམ་ཅིག་འདུག་ཟེར་སླབ་མས། ཨ་ནི་རྡོ་འདི་དེ་ལས་འདི་སྦེ་རྩིས་རྐྱབ་པ་ཅིན་གླངམོ་ཆེ་གསུམ་དེ་ཅིག་གི་རྩིས་འདུག་ཟེར་མས། གླངམོ་ཆེ་གསུམ་དེ་ཅིག་གི་ལྗིད་ཚད་དང་ད་ཨ་ནི་སྦོམ་ཆུང་དེ་ཅིག་འདུག་ཟེར་སླབ་མས། ད་རིས་ང་གིས་ཨ་ནི་ཨ་མ་ཡོད་མི་གི་རྡོ་འདི་ཕར་མར་བཏབ་གཡུག་ཞིནམ་སྦེ་དེ་ལས་རྡོ་འདི་ཚུ་ཕྱེངམ་གཡུག་སྟེ་གཡུག་སྟེ་གི་སྦེ་ཁོང་གི་སྦོ་ཏོ་རི་བཏང་གེ་སྨ་རེ་ཟེར། ད་ཨ་ནི་སྦེ་དེ་ལས་རྡོ་འདི་གི་སྦོ་ལོགས་ཁར་བྱ་ཁྱི་ཁོ་སྟོན་འབདཝ་ད་ལུ་དེ་ལས་ཏེ་ཁྱོད་ར་ཆ་ཁྱབ་ཏེ་ལྟདམོ་གཟིགས་ཤིག་ཟེར། ད་རིས་ང་གིས་ལྟདམོ་ཅིག་སྟོན་གེ་ཟེར། ངེ་གི་ཁྱི་གུ་ག་དེམ་ཅིག་ཡོདཔ་ཨིན་ན་ཟེརཝ་ད་ལུ་ད་དེ་ལས་ཏེ་གླིང་འོམ་བུའི་ཨ་ནུ་དཔའ་སེང་ཟེར་མི་འདི་གིས་སླབ་ཡི་ཟེར་མས། ཡ་ཨིན་པས་ཟེར། དང་པ་ར་ང་བཅས་ཀྱིས་མཚོན་ཆ་མ་རྐྱབ་ལས་ད་གླིང་གི་དཔའ་བོ་དགའ་བདེ་ཆོས་སྐྱོང་བེར་ནག་ཁྱོད་ཏེ་ཟ་ས་ཡོད་པའི་གི་མིང་དང་ཁྱི་གུ་ཡོད་པའི་མིང་གཏམ་ཐོབ་སྡོད་པས། ད་རིས་ཁྱོད་ཀྱིས་ཨ་མི་གི་རྡོ་གླངམོ་ཆེ་འདི་ཚུ་ཚར་གཅིག་ཁྱོད་ཀྱིས་སྒྲིལ་བཏང་ད་ཟེར། ཁོང་འོག་ལས་ཨིན་དོ་མས། ཏེ་གླིང་འདི་ཚུ་ཡང་ལྟག་ལས་ཚུད་ནི་འདི་གིས་ཡ་དང་པ་ར་ཨ་ནི་ཁྱོད་ཀྱིས་རྡོ་འདི་སྦོ་ཏོ་རི་སྒྲིལ་བཏང་ད་ཟེར། ཁོང་གིས་ག་ཅི་འབད་འོང་ག་ཚར་གཅིག་བལྟ་གེ་ཟེར། ཁོང་ལུ་རྩལ་ག་དེམ་ཅིག་ཡོད་ག་སྟོབས་ཤུགས་ནུས་པ་ག་དེམ་ཅིག་ཡོད་ག་ཏེ་ཚར་གཅིག་བལྟ་གེ་ཟེར། ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་དགའ་བདེ་ཆོས་སྐྱོང་བེར་ནག་འདི་གིས་དེ་ལས་ཏེ་ད་ཅི་ཨ་བ་ས་སྐད་འདི་ནི་གུ་ནི་མས། ཏེ་ཡར་ལོང་མི་ཤུན་དེ་ལས་ཏེ་ཁོང་མར་ལས་འོངམ་ད་ལུ་ཨ་ནི་རྡོ་གླངམོ་ཆེ་བཟུམ་འདི་ཚུ་གི་སྦོ་ལོགས་ཁར་བྱ་སྦེ་འབད་ཤུན་ཏེ་དང་པ་ར་ཁོ་གིས་ཏེ་ཧོར་གྱི་དམག་འདི་ཚུ་གིས་ཏེ་གི་སྦེ་འདྲོག་པ་དང་འཚེ་བ་མེད་པའི་གི་ལོ་རྒྱུས་སླབ་ནི་གི་དོན་དག་ལུ་ཏེ་དགའ་བདེ་ཆོས་སྐྱོང་བེར་ནག་འདི་གིས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ཨ་ནཱ་བཞག་གེ་ལགས། གླུ་ད་རིས།